30 ནང་ལས་ཡར་ཏེ་འབག་ནི། ཡར་ལས་མར་ལུ་འབག་ནི། ཏེ་ནཱ་ལས་མར་མར་ཏེ་ཨིན་སུམ་ཅིག་མར་ད་ཕྲང་སྟེ་འབག་ནི། ད་ཟེར། ཨ་ནི་འདྲན་འདྲ་དགོ། ད་རུང་ཚར་གཅིག་སྒྲིག་གེ། ཡར་ད་འབག། ཡར་ལས་མར་ཟུར་ཁར་ད་འབག་སེན་ཊར་སྦེ། སེན་ཊར་སྦེ་ནཱ་ལས་མར་ཨ་ནི་གི་ཅིག་ཕྲང་སྟེ་མར་འབག་འགྱོ། ད་ཟེར། ད་རུང་མར་ལས་ཡར་ད་འབག། ཡར་ལས་ཕར་ཟུར་ཁར་ད་འབག། མར་ཕྲང་འགྱོ་ཅིག་ཅིག་ཕྲང་མར་འབག་ནི། ད་ཟེར། མང་ཤོས་ཀྱིས་རྩིས་པ་ཤོས་ཅིག་དྲན་ཚར་བའི་བྲིས་ཞིནམ་ལས་ཨ་ནི་ཡར་འབག་འགྱོ། ཨ་ནི་ཡར་འབག་ནི་གི་རྩིས་པ་ཨ་ནི་ཡར་འབག་འགྱོ། ད་ལུ་ད་གི་མཇུག་ཐངས། ད་གི་ད། ད་གི་དམ་ཚིག། ད་གི་དར། ད་གི་ད་ཚིག། ཡོད་དེ་བཟུམ་སྦེ་ད་གི་མཇུག་ཐངས་ལེ་ཤ་ལོག་ཤུལ་ལས་ཏེ་ན་གི་ལྷགཔ་ད་ལུ་ཕྱེ་གེ། བཀའ་དྲིན་ཆེ།